ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་ཁ་ཙ་གནས་ཆུང་མགྲོན་གཉེར་འདི་གིས་ཏེ་རྨི་ལམ་འདི་ཚུ་མཐོངམ་ད་ལུ་ད་རྨི་ལམ་གྱི་བཤད་པ་འདི་ཏེ་ནཱ་ལས་མར་རིམ་པ་བཞིན་དུ་རྟགས་མཚན་འདི་ཚུ་ག་ཅི་ཨིན་ན་ཟེར། ཏེ་ད་གེ་སར་རྒྱལཔོ་ཁོ་རའི་གི་གཟིམ་དཔོན་གནངམ་བཟུམ་སྦེ་ཏེ་གཉེར་པ་ཟེར་སླབ་མས་ལགས། ད་ཨ་ནི་ཁོ་གིས་ཞུ་བཞིན་དུ་དེ་ལས་གེ་སར་རྒྱལཔོ་འདི་གིས་ཏེ་ནཱ་ལས་མར་ལུ་རྨི་ལམ་གྱི་ལུང་བསྟན་ད་ཨ་ནི་འདི་ཚུ་བཤད་པ་རྐྱབ་ནི་གི་གླུ་ཅིག་ཁར་བཀོད་སྦེ་བཞག་ཡོདཔ་སྨོ་ལགས། ད་དེ་ད་རེ་རེ་བཞིན་དུ་བཤད་པ་རྐྱབ་སྟེ་གི་སྦེ་ཞུ་དགོཔ་མིན་འདུག་ལགས། ད་ངོ་མ་འདི་ད་ཏེ་གླིང་གེ་སར་རྒྱལ་པོའི་གི་སྐུ་ཉིད་ཀྱི་འགྲོ་དོན་ཟེར་སླབ་རུང་བཏུབ་པས། ཨ་ནི་ཚུ་རྫོགས། དེ་བཟུམ་སྦེ་གླིང་ལུ་བྱོན་མི་གི་དཔའ་བརྟུལ་དེ་ཚུ་ཡང་ཏེ་སངས་རྒྱས་དང་བྱང་ཆུབ་སེམས་དཔའི་གི་སྤྲུལ་པ་འབད་མི། དེ་ལས་ག་ཅི་ལོ་བླ་མ་དང་གྲུབ་ཐོབ་དེ་ཚུ་གི་སྤྲུལ་པ་འབད་མི། དེ་བཟུམ་སྦེ་ཏེ་གླིང་ལུ་བྱོན་མི་གི་བུམོ་དང་ཨམ་ལེ་ཤ་འདུག་སྨོ་ལགས། ཨ་ནི་དེ་ཚུ་མ་དང་མཁའ་འགྲོ་མ་དེ་ཚུ་གི་སྤྲུལ་པ། ད་ཨ་ནི་དེ་ཚུ་ད་མཐོང་སྣང་ལུ་ཏེ་ང་བཅས་ར་མི་ཅོག་ར་གཅིག་སྦེ་མཐོང་སྡོད་པའི་དེ་འབདཝ་ད་ལུ་དེ་ཚུ་ག་ར་ཏེ་དཔའ་བོ་དང་མཁའ་འགྲོ་མའི་གི་སྤྲུལ་པ་འབད་ནི་དེ་གིས་ཏེ་དེ་ཚུ་སྐུ་ཉིད་ཀྱི་འགྲོ་དོན་འཕྲིན་ལས་ཟེར་ཞུཝ་ཨིན་པས། ད་ཨ་ནི་དེ་ཚུ་རིམ་པ་བཞིན་དུ་རྫོགས་ཏེ་གི་སྦེ་དག་པའི་ཞིང་ཁམས་ནང་བྱོན། ལ་ལུ་ཅིག་དོ་རུང་དེ་ལས་ཏེ་ས་གནས་གཞན་ཁ་ལས་ཕར་ལུ་ཏེ་སྐུ་ཉིད་ཀྱི་འགྲོ་དོན་ལུ་བྱོན་མི་གི་རྟགས་མཚན་ཨིན་པས། ད་མདོར་བསྡུ་བ་ཅིན་ཁ་ཙ་ཡར་ལས་ཐོན་མི་གི་རྨི་ལམ་དེ་ཚུ་ད་ཨ་ནི་གེ་སར་རྒྱལཔོ་ཁོ་ར་ཨ་ཁུ་སྤྱི་དཔོན་ལུ་དེ་ལས་ཨ་ཁུ་ཁྲོ་ཐུང་ལུ་ཡབ་སེང་བློན་ལུ་དེ་ལས་ཏེ་གླིང་གི་དཔའ་བརྟུལ་དཔའ་བོ་སེང་སྟག་ཨ་དོམ་ལུ་དགའ་ལྡན་ཆོས་འབྱུང་བེར་ནག་ལུ་ཨ་ནི་དེ་ཚུ་དེ་ལས་ཏེ་ཤར་ནི་གི་ཞིང་དུ་བྱོན་ནི་གི་རྟགས་མཚན་ཨིན་པས། དེ་ལས་ལ་ལུ་ཅིག་གཉིད་ལམ་ལེགས་ཤོམ་ཡོད་མི་དེ་ཚུ་ད་དེ་ལས་ཏེ་ཁོང་ར་གི་ཆ་ཁྱབ་ཀྱི་སྲས་དེ་ཚུ་གིས་ཁོང་གཤགས་སོང་བའི་གི་ཤུལ་མ་ལུ་ཏེ་ཁོང་ར་གི་ས་གོ་ནང་ལུ་དེ་ལས་ཁོང་གི་ཚབ་མཛད་དེ་གི་སྦེ་དེ་ནང་གི་ས་གོ་དེ་ཚུ་ཕ་ཤུལ་བུ་ཡིས་འཛིན་པའི་གི་རྟགས་མཚན་ཨིན་པས་ལགས། དེ་ལས་དེ་བཟུམ་སྦེ་དེ་ལས་ཏེ་དོ་རུང་རྟགས་མཚན་ངན་པ་ལེ་ཤ་ཐོན་མི་འདི་ད་ཨ་ནི་གླིང་གི་ཏེ་ད་རེས་ནངས་པ་ཤུལ་འགྱོ་མ་མཐོང་མི་ད་ཨ་ནི་མས་ལགས། ད་ཨ་ནི་གླིང་གེ་སར་རྒྱལ་པོའི་གི་དེ་ལས་ཏེ་ས་ཆ་རྒྱལ་ས་ག་ཅི་ར་ཨིན་ས་ཅི་རུང་ར་ལུ་ལྷག་འགྱོ་ར་མེད་པར་སྦེ་ཏེ་ཉམས་འགྱོ་ནི་གི་རྟགས་མཚན་འདི་ཚུ་ཨིན་ཟེར་ཏེ་ཨ་ནི་ཏེ་གེ་སར་རྒྱལཔོ་འདི་གིས་ཏེ་ལུང་བསྟན་འདི་ཚུ་ཨ་ནི་སྦེ་གསུངམ་ཨིན་པས་ལགས། ད་དེ་ལས་ཏེ་ད་ཨིན་རུང་ར་ད་ཨ་ནི་གི་ག་ཅི་ལོ་རྨི་ལམ་གྱི་ནང་ན་ལུ་ཡང་ཏེ་འདུག། དེ་ལས་རྣམ་ཐར་དང་ཏེ་ལོ་རྒྱུས་གཞན་མི་གི་ནང་ན་ལུ་ཡང་འདུག་པ་ལགས། ད་ལྟོ་ང་བཅས་ར་ཡར་གླིང་ལུ་དེ་ལས་ཏེ་ཨ་ནི་གླིང་གི་དཔའ་བརྟུལ་འདི་ཚུ་དང་ཨ་ནི་གླིང་གེ་སར་རྒྱལ་པོའི་གི་སྐུ་གདུང་མཆོད་རྟེན་འདི་ཚུ་མཇལ་ནི་ཡོད། དེ་ལས་ཁོང་གི་ཤུལ་འདི་ཚུ་ཡོད་མི་འདི་ཨ་ནི་ག་ར་གླིང་གི་བཀའ་བློན་ཏེ་འདན་མ་བྱང་ཁྲ་གི་བཀའ་དྲིན་ཨིན་ཟེར་ཨིན་མས་པ་ལགས། ཏེ་ལུང་བསྟན་ཅིག་གིས་སྦེ་འབད་ཞིནམ་ཏེ་ཁོང་ག་ར་དག་པའི་ཞིང་ཁམས་ལུ་བྱོནམ་ད་ལུ་དེ་ལས་ཨ་ནི་གླིང་གི་ཏེ་བཀའ་བློན་འདན་མ་བྱང་ཁྲ་འདི་ཁོང་ག་ར་གཤགས་སོང་བའི་གི་ཤུལ་མ་ལུ་དེ་ལས་ཏེ་ཁོ་གིས་སྐུ་གདུང་མཆོད་རྟེན་བཞེངས་དགོཔ་འདི་ཚུ་བཞེངས། དེ་ལས་ཏེ་ད་ཤུལ་མ་གི་ཏེ་ཧེ་མ་གི་གེ་སར་རྒྱལཔོ་ཁོ་ར་དང་དཔའ་བརྟུལ་རྒས་ཤོས་ཨ་ནི་འདི་ཚུ་མེད་པའི་གི་ཤུལ་ལུ་ཏེ་གསརཔ་འདི་ཚུ་གིས་དེ་ལས་ཏེ་རྒྱལ་ས་ག་དེ་སྦེ་སྐྱོང་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཟེར་མི་གི་ལམ་སྟོན་འདི་ཚུ་ག་ར་ཁོ་གིས་གནང་སྟེ་གི་སྦེ་དེ་ལས་ཏེ་མཛད་མཛདཔ་ཨིན་མས་པ་ལགས། ད་ཨ་ནི་འབད་ནི་འདི་གིས་ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ལུང་བསྟན་ཅིག་ནང་ལུ་ད་ཨ་ནི་སྦེ་འདུག་པ། ད་ཤར་ལུང་རི་དྲུག་ཟེར་མི་འདི་ནང་ལས་དེ་ལས་ཏེ་བྱ་ཐང་དཀར་རྒོད་ཅིག་གིས་དེ་ལས་ཏེ་སྒྲོ་བསིག་ཞིནམ་སྦེ་ད་ཨ་ནི་སྦེ་འཕུར་འགྱོ་མི་འདི་ཏེ་གླིང་གི་བཀའ་བློན་ཚ་ཞང་ཏེ་འདན་མ་བྱང་ཁྲ་ལུ་ཁོ་གི་རྟགས་ཨིན་པས་ཟེར། ཁོ་གི་དེམ་ཨིན་པས་ཟེར། ད་ཨ་ནི་གི་བྱ་རྒོད་འདི་གིས་ནམ་མཁའ་ལས་ཕར་ལྡིང་ཞིནམ་སྦེ་གླིང་གི་རྒྱལ་ས་འདི་ད་ཨ་ནི་སྦེ་སྐོར་ར་རྐྱབ་མི་འདི་ད་གླིང་གི་གདུལ་བྱ་འདི་མཐའ་ནས་ཁོ་གིས་སྐྱོང་ནི་གི་ཁོ་གིས་མཐའ་ནས་སྐྱོང་ཞིནམ་སྦེ་དེ་ལས་མཇུག་བསྡུ་ནི་གི་རྟེན་འབྲེལ་ཨིན་པས་ཟེར། ག་ར་ཤར་དགོཔ་ཤར་ག་ར་འབད་སོངམ་ད་ལུ་དེ་ལས་ཨ་ནི་ཁོ་གིས་མཐའ་སྐྱོང་སྟེ་གི་སྦེ་དེ་ལས་ཏེ་ཁོ་ར་ལོག་སྟེ་གི་སྦེ་བྱོན་མི་གི་ལོ་རྒྱུས་ལུ་ཁོ་ལུ་ཕོགཔ་བཟུམ་ཅིག་འདུག་ཟེར། ད་དེ་ལས་ ལུང་བསྟན་ཅིག་གི་ནང་ན་ལུ་དེ་ལས་ཨ་ནི་སྟག་རྩེ་ལུ་ཕོ་བྲང་བསམ་གྲུབ་སྟག་རྩེ་གི་མགུ་ལས་མར་ལུ་དེ་ལས་ཨ་ནི་སྦེ་འཇའ་དང་འོད་ཀྱི་གུར་ཕུབ་མི་འདི་དེ་ལས་གེ་སར་རྒྱལཔོ་འདི་གཤགས་ཀྱི་ཤུལ་མ་ལུ་དེ་ལས་ཨ་ནི་ཕོ་བྲང་སེང་འབྲུག་སྟག་རྩེ་གི་གསེར་གཡབ་རྒྱ་ཕིབས་འདི་ཚུ་ཚར་གཅིག་བཀའ་བློན་འདན་མ་བྱང་ཁྲ་འདི་གིས་ཞིག་གསོ་བཀའ་བློན་འདན་མ་བྱང་ཁྲ་འདི་གིས་ཉམས་གསོ་ད་ཨ་ནི་འབད་ནི་གི་དེ་ལས་ཏེ་རྟགས་མཚན་ཨིན་པས་ཟེར་ཨིན་པས་ལགས། ཨ་ནི་ད་ཨ་ནི་འདི་ང་བཅས་ར་གཞན་མངོན་པ་འབད་བ་ཅིན་ད་ཨ་ནི་ལྷ་ཁང་མཆོད་རྟེན་ཨ་ནི་རྙིངམ་འདི་ཚུ་མར་བཤིག་འགྱོ། ལྷ་ཁང་མཆོད་རྟེན་རྙིངམ་འདི་ཚུ་ཨ་ནི་སྦེ་འགྱོ་མི་འདི་དུས་ཚོད་དུས་ཚོད་ཁར་ལུ་དེ་ལས་ཉམས་གསོ་འབད་དགོཔ་ཨིན་ལགས། ད་ཨ་ནི་འདི་ཨིན་རུང་ད་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་སྲོལ་འཛིན་གྱི་ལམ་ལུགས་འདི་ནང་ལུ་རྙིངམ་འདི་ཉམས་གསོ་འབད་ཐབས་མི་ཆོག། ཧེ་མ་ག་ཨིནམ་སྦེ་བཞག་དགོ་ཟེར་མི་གི་ལམ་ལུགས་ཅིག་འདུག། ད་ཨ་ནི་ལམ་ལུགས་འདི་ད་མ་པ་རྒྱལ་ཁབ་ཀྱི་སྲིད་བྱུས་ཨིན་པས། ཏེ་དེ་ལུ་ག་ནི་ཞུ་ནི་མིན་ནུག། ཁ་བཏང་སྟེ་ཞུཝ་མེན་ལགས། ཏེ་ང་བཅས་རའི་གི་ནང་པའི་གི་ཆོས་དང་དམ་པའི་གི་ཆོས་དང་འབད་བ་ཅིན་འདི་ཏེ་རྒྱབ་འགལ་ཏག་ཏག་ཨིན་ཟེར་ཞུ་ནི། ག་ཅི་སྦེ་ཟེར་བ་ཅིན་ང་བཅས་ཆོས་ཀྱི་ནང་ན་ལུ་མི་ཉམས་གོང་འཕེལ་དང་ཉམས་པ་སོར་ཆུད་ཟེར་མི་ཅིག་སླབ་ནི་ཡོད་པ་ལགས། ད་ཨ་ནི་འབདཝ་ད་ལུ་ཉམས་པ་སོར་ཆུད་ཟེར་མི་འདི་ཧེ་མ་གི་འདི་གི་མེདཔ་ཐལ་སོང་པ་ཅིན་ཏེ་ལོག་སྟེ་གི་སྦེ་ཉམས་གསོ་འབད་དགོ་པ་ལགས། དཔེར་ན་ལྷ་ཁང་ཅིག་མར་བཤིག་འགྱོ། སྟབས་མ་བདེཝ་འགྱོ། ག་འགྱོ་གྲུམ་འགྱོ་བ་ཅིན་ཏེ་ཉམས་གསོ་འབད་དགོ། ལྷ་ཁང་གི་གསེར་ཏོག་ཅིག་སྟབས་མ་བདེཝ་འགྱོ་གནགཔོ་འགྱོ་ཨ་ནི་བཟུམ་ཅིག་འབད་བ་ཅིན་གསེར་ཕུལ་དགོ་ལགས། སྐུ་ཅིག་ཞལ་ཟས་འདི་ཚུ་མར་ཉམས་འགྱོ། དེ་ལས་ཏེ་མདོར་བསྡུ་བ་ཅིན་ཞིག་རལ་འགྱོ་བ་ཅིན་ཏེ་ལོག་སྟེ་གི་སྦེ་གསེར་གསརཔ་སྒྲོན་ཚོན་གསརཔ་བཏང་ཨ་ནི་བཟུམ་སྦེ་འབད་དགོ་ལགས། ལྷ་ཁང་དགོན་སྡེ་ག་ཅི་ར་འབད་རུང་ར་མཆོད་རྟེན་ག་ཅི་ར་འབད་རུང་ཨ་ནི་སྦེ་འབད་དགོ་མི་འདི་ཏེ་ངེས་བདེན་ཨིན། ཏེ་ཨིན་རུང་ར་ང་བཅས་ཀྱིས་དུས་དང་བསྟུན་ཏེ་གི་སྦེ་དུས་ཚོད་འདི་འབད་མ་ཚུགས་པར་ལུས་ནི་གི་ཉེན་ཁ་ཡང་འདུག། རྒྱལ་ཁབ་ཀྱི་སྲིད་བྱུས་དང་འགྲོ་སྟངས་དང་མ་མཐུན་པའི་སྒང་ལས་ཆོས་ནང་ལས་ཐོན་རུང་ལཱ་ཁག་འདུག་སྨོ་ཤིག་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ཨ་ནི་ཚུ་ཡང་ཏེ་ང་བཅས་ར་གིས་ཏེ་དུས་དང་བསྟུན་ཏེ་གི་སྦེ་མ་འབད་བ་ཅིན་དེ་གིས་ཏེ་གཡུས་སྒོ་དང་རྒྱལ་ཁབ་ལུ་གནོད་ནིའི་ཉེན་ཁ་ཡོད། ཉམས་གསོ་འདི་ཚུ་དུས་ཚོད་དུས་ཚོད་དང་འབདཝ་ད་ལུ་ཏེ་དེ་གིས་རྒྱལ་ཁབ་ནང་ལུ་དེ་ལས་ཏེ་ཕུན་སུམ་ཚོགས་ཏོག་ཏོ་སྦེ་འོང་ནི་གི་རྟགས་མཚན་ཅིག་ཨིན་ལགས། ཨ་ནི་གི་བཤད་པ་འདི་ཚུ་རྐྱབ་ད་ད་ག་དེ་སྦེ་ཨིན་ཟེར་ཅི་རུང་ར་ད་གེ་སར་ཨ་ནི་འདན་མ་བྱང་ཁྲ་འདི་གིས་གེ་སར་རྒྱལ་པོའི་གི་ཕོ་བྲང་སེང་འབྲུག་སྟག་རྩེ་འདི་ལོག་ཚར་གཅིག་ཉམས་གསོ་འབད། དེ་ལས་ཏེ་ཞིག་གསོ་འབད་སྦེ་དེ་ལས་ཏེ་གསེར་ཏོག་འདི་ཚུ་རྒྱ་ཕིབས་འདི་ཚུ་གསེར་གཡབ་འདི་ཚུ་གསརཔ་བཀལ་ནི་གི་རྟགས་མཚན་ཨིན་པས་ཟེར། ད་དེ་ལས་ཏེ་གླིང་གི་ས་གོ་འདི་ནང་ལུ་དེ་ལས་ཏེ་ཨ་ནི་ནང་ལུ་ནོར་བུ་གི་ག་ཅི་ལོ་30ཐམ་པ་ཨ་ནི་བཙུགས་པའི་གི་རྨི་ལམ་འདི་ད་ཨ་ནི་ནང་ལུ་གླིང་གི་དཔའ་བརྟུལ་30ཟེར་འདུག་པ་སྨོ་ལགས། དཔའ་བརྟུལ་གྱི་གྲལ་ཁ་ལས་དཔའ་བརྟུལ་ཡོད་ན་མེད་ན་ད་ཨ་ནི་ཚུ་ག་ར་སྤྲུལ་པ་ཨིན་པས་ལགས། ཨ་ནི་འདི་ཚུ་ཡང་ཏེ་དཔའ་བརྟུལ་གྱི་འདན་མ་བྱང་ཁྲ་ཁོ་ར་བ་ལོ་གཞོན་ཟེར་ཅི་རུང་ར་འདི་ཚུ་ཧེ་མ་གཤགས་ཏེ་གི་སྦེ་ཁོ་ཤུལ་མ་ལུས་སྦེ་ད་ཨ་ནི་གི་སྐུ་གདུང་མཆོད་རྟེན་འདི་ཚུ་ག་ར་ཁོ་གིས་བཞེངས་བཞེངས་ནི་གི་རྟགས་ཨིན་པས་ཟེར་ཨིན་པས་ལགས། དེ་ལས་ལོག་ཤུལ་མ་ད་ཨ་ནི་བྱ་འདི་དེ་ལས་ཨ་ནི་གླིང་སྐོར་ར་རྐྱབ་ཨ་ནི་བཟུམ་འབད་ཞིནམ་ལས་དེ་ལས་ཏེ་ནུབ་ཁ་ཐུག་རྒྱ་གར་གྱི་ཁ་ཐུག་ལུ་འཕུར་འགྱོ་མི་གི་ཨ་ནི་རྨི་ལམ་འདི་ཏེ་འདན་མ་བྱང་ཁྲ་འདི་སྐུ་གཟུགས་མ་སྤངས་པར་ད་ལྟོ་བཟུམ་ཅིག་འབད་བ་ཅིན་ཁོ་དམག་གི་དམག་དཔོན་ཨིན་མས་སྨོ་ཤིག་ལགས། དམག་གི་དམག་དཔོན་གྱི་ཚུལ་གྱིས་སྦེ་དེ་ལས་ཏེ་སེམས་ཅན་དག་གི་འགྲོ་དོན་མཛད་བསྟན་པ་ལུ་ཕྱག་ཞུཝ་ཨིན་པས། དེ་ལས་དེ་གི་ཧེ་མ་གི་སྐུ་ཚེ་གོངམ་འདི་ཏེ་རྒྱ་གར་གྱི་གྲུབ་ཐོབ་དཔལ་ས་ར་ཧ་སྦེ་གྲུབ་ཐོབ་ངོ་མ་ཅིག་གི་སྐྱེ་བ་བཞེས་སྦེ་དེ་ལས་ཏེ་རྒྱ་གར་ནང་ལུ་ཆོས་ཀྱི་བསྟན་པ་སྤེལ་སེམས་ཅན་གྱི་དོན་མཛད་པའི་ཚུལ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་དོ་རུང་ཁོ་ལོག་སྟེ་ར་ད་ད་ལྟོ་གླིང་ལུ་བཞུགསཔ་ད་དེ་ལས་ཏེ་གླིང་གི་བཀའ་བློན་གླིང་གི་བློན་ཆེན་གླིང་གི་དཔའ་བརྟུལ་ཡོད་ན་མེད་ན་ཅིག་གིས་ད་ཨ་ནི་སྦེ་ཁོ་མཛདཔ་ཨིན་པས། ད་ཨ་ནི་གི་དེ་ལས་ཏེ་སྐུ་གཟུགས་མ་སྤངས་པར་དེ་ལས་སྤྱོད་པ་ལུ་གཤེགས་ཟེར་སླབ་ཨིན། ང་བཅས་ཀྱི་ཆོས་ནང་ལུ་བཟུམ་ཅིག་འབད་བ་ཅིན་སྤྱོད་པ་ལུ་གཤེགས་ཏེ་གི་སྦེ་ད་དེ་ལས་ཏེ་ལོག་སྟེ་གི་སྦེ་རྒྱ་གར་ནང་ལུ་བྱོན་ཞིནམ་ལས་ད་དེ་ལས་ཏེ་ཆོས་ཀྱི་འཁོར་ལོ་བསྐོར། གསང་བའི་ཐོག་ལས་ཟེར་སླབ་རུང་གདུལ་བྱ་ག་ཅི་ཨིན་རུང་ད་ཨ་ནི་ཚུ་རྗེས་སུ་བཟུང་ནི་གི་རྟགས་མཚན་ཨིན་པས་ཟེར། དེ་ལས་ཨ་ནི་སྦེ་རིམ་པ་བཞིན་དུ་དོ་རུང་དེ་ལས་ཏེ་ག་ཅི་ལོ་རྨི་ལམ་གྱི་ལུང་བསྟན་འདི་ཚུ་འདུག་ལགས། ཆ་ཚང་སྦེ་འདུག། ད་ག་དེ་སྦེ་ཨིན་ཟེར་ཅི་རུང་ར་ཨ་ནི་གེ་སར་རྒྱལཔོ་འདི་གིས་ད་ཨ་ནི་རྨི་ལམ་གྱི་ལུང་བསྟན་ཤར་ནི་དེ་ལས་དེ་གི་རྟགས་མཚན་དེ་གིས་ག་ཅི་མཛད་ནི་ཨིན་ན་ཨ་ནི་རིམ་པ་བཞིན་དུ་གསུངམ་ད་ལུ་ད་འདི་ནང་ཡོད་མི་གི་གཙོ་བོ་རྨི་ལམ་ལུང་བསྟན་སྤྲུལ་དགོ་མི་གི་གསོལཝ་བཏབ་མི་གཉེར་པ་གསེར་འབུམ་ཟེར་མི་འདི་ ཁོ་བློ་མ་བདེ་བར་སེམས་ཁ་ལས་མར་ཚ་གྱང་རྐྱབ་སྦེ་གནམ་མེད་ས་མེད་ཚ་གྱང་ལངས་ཏེ་གི་སྦེ་ལོག་སྟེ་གི་སྦེ་རྒྱལཔོ་གེ་སར་རྒྱལཔོ་འདི་ལུ་ཞུ་ཡི་ཟེར་ཨིན་པས་ལགས། ཡ་མི་དབང་ལྷ་ཡི་སྲས་ཟེར། ད་ཡ་རྒས་ཤོས་ཨ་ཁུ་སྤྱི་དཔོན་མན་ཆད་དང་མར་ཆུང་ཤོས་ཚ་བོ་ཚབ་རྗེ་ཡན་ཆད་ལུ་ཏེ་དུས་གཅིག་ལུ་ར་གླིང་གི་དཔའ་བརྟུལ་འདི་ཚུ་དང་རྒས་ཤོས་འདི་ཚུ་དེ་སྦེ་སྐུ་མྱ་ངན་ལས་འདས་གཤགས་ཡར་སོང་པ་ཅིན་ད་གླིང་གི་མི་དྲག་དྲགམ་གླིང་གི་མི་ཤེསཔ་མཐོངམ་གླིང་གི་ཕམ་བསོད་ནམས་ཅན་འདི་ཚུ་ད་ཨ་ནི་སྦེ་ཡར་སོང་པ་ཅིན་ཏེ་ང་བཅས་གླིང་གི་རྒྱལ་ཁབ་འདི་ནང་ལུ་ད་གཅིག་འདི་འོང་ར་འོང་ནི་འདྲས་མེན་ན། གཅིག་འདི་འབད་ར་འབད་ནི་འདྲས་མེན་ན། དུས་ཀྱི་འཕོ་འགྱུར་ལུ་བསྟུན་ཏེ་གི་སྦེ་ད་ང་བཅས་གླིང་གི་བསྟན་པ་འདི་ཨ་ནེམ་ཅིག་སྦེ་རྫོགས་ནི་འདྲས་མེན་ན་ཟེར། ཏེ་ཡང་ཅིན་མ་ཅིན་ད་ཨ་ནི་ཚུ་མེད་པའི་གི་ཤུལ་ལུ་ད་འདི་ཚུ་ག་དེ་སྦེ་ག་གིས་འཛིན་ནི་ཨིན་ན་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་འདི་ཚུ་གི་ལོ་རྒྱུས་ཅིག་གསུང་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་འབདཝ་ད་ལུ་དོ་རུང་གེ་སར་རྒྱལཔོ་འདི་གིས་གསུངས་ཡི་ཟེར་མས། ཐེངས་མ་གཅིག་ལུ་ར་འདི་དེ་སྦེ་མི་འགྱོ་ཟེར། ས་རུད་ཆདཔ་འདི་ཆད་དེ་གི་སྦེ་ཐོག་བབས་ཏེ་བབས་ཏེ་གི་སྦེ་དེ་སྦེ་འགྱོ་ནི་གི་ལོ་རྒྱུས་འདི་མེན་པས། དེ་འབདཝ་ད་ལུ་མཇུག་ནམ་མཇུག་འདི་གླིང་གི་བསྟན་པ་འདི་གླིང་གི་རྒྱུད་པ་འདི་ལོ་རེ་ལོ་རེ་རིམ་པ་བཞིན་དུ་མར་འགྲིབ་སྟེ་གི་སྦེ་ཏེ་འགྱོ་ནི་འདི་གཏན་གཏན་དེ་ར་ཨིན་པས་ཟེར། དེ་འབད་ནི་འདི་གིས་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལུ་སླབ་ནི་ཡོད་ཟེར། ཕམ་རྒས་ཏེ་གི་སྦེ་མི་རྟག་པའི་ལམ་ལུ་འགྱོ་སྟེ་གི་སྦེ་ཤི་ནི་ཡོད་ཟེར། ཨ་ནི་གི་ཤུལ་མ་ལུ་ཕ་རྗེས་བུ་ཡིས་ཟིན་ཟེར། ཕ་ཤི་བུ་གིས་ཟིན་ཟེར། ཨ་ནི་བཟུམ་སྦེ་ཏེ་གཏན་དེ་ར་ཨིན་ཟེར་མས། ད་ཨ་ནི་བཟུམ་སྦེ་ར་གཞན་ད་ལྟོ་ཚུན་ཚོད་ཀྱི་ནང་ན་ལུ་ང་བཅས་ར་གི་མི་རྟག་པ་ཟེར་མི་འདི་ག་དེ་སྦེ་ཨིན་ན། འགྱུར་བ་ཟེར་མི་འདི་ག་དེ་སྦེ་ཨིན་ན། རིམ་པ་བཞིན་དུ་ང་བཅས་ར་ཆ་ཁྱབ་ཀྱིས་སྟོན་ཏེ་ར་ཡོད་ཟེར་མས། དེ་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ཧ་མ་གོ་བར་ག་ར་ཤི་ནི་མེདཔ་བཟུམ་སྦེ་ག་ར་རྟག་པ་བཟུམ་སྦེ་ར་ཨ་ནི་སྦེ་ལུསཔ་ཨིན་པས་ཟེར། ད་ཏེ་ཕ་ཡི་ཨིན་རུང་ར་ཕ་ཡི་གི་རྗེས་བུ་གིས་ཟིན་སུ་མི་ཚུགས། དེ་ལས་ཏེ་འདི་ཕ་རྗེས་བུ་གིས་ཟིན་སུ་མི་ཚུགས། ཕ་ཤི་བུ་གིས་བསྣུན་སུ་མི་ཚུགས། ཏེ་ཨ་ནི་འདི་ཏེ་ཧ་གོ་བར་ལཱ་ཁག་འདུག་ཟེར་སླབ་མས་ལགས། ད་ཨིན་རུང་ར་ད་ནཱ་ལས་ཕར་ད་ཏེ་རིམ་པ་བཞིན་དུ་ད་ཨ་ནི་བཟུམ་གཅིག་ཤུལ་གཉིས་ཤུལ་སྦེ་དེ་ལས་ཏེ་ཤ་ཅིག་ཤ་ཅིག་གླིང་གི་བསྟན་པ་འདི་ཏེ་མར་འགྲིབ་འགྱོ་ནི་འདི་གཏན་དེ་ར་ཨིན། ཨིན་རུང་ར་དེ་ལུ་མནོ་བསམ་ཐེབས་བཏང་ཚ་གྱང་ཐེབས་ལངས་འབད་དེ་གི་སྦེ་ཕན་པ་ག་ནི་མེད། ཏེ་ང་བཅས་ར་འཇིག་རྟེན་གྱི་འགྲོ་སྟངས་ཨིན། འཁོར་བའི་གི་ཆོས་ཉིད་རང་བཞིན་ཨིན། དེ་འབད་ནི་འདི་གིས་དེ་ལུ་འགྱུར་བཅོས་ག་ནི་འབད་མི་ཚུགས་ཟེར་ད་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་དེ་ལས་ཏེ་ནེའུ་ཆུང་སྒྲོན་ནེ་འདི་གིས་ད་རོགས་མོ་ར་གི་རྗེ་བཙུན་སྒྲོལ་མ་གི་སྤྲུལ་པ་ཨིན་ཟེར་སླབ་མས་སྨོ་ལགས། མོ་ར་གི་ཐུགས་དམ་ཡང་རྗེ་བཙུན་སྒྲོལ་མ་གནངམ་མས། ཨ་ནི་འབད་ནི་འདི་གིས་དེ་ལས་ཏེ་རྗེ་བཙུན་སྒྲོལ་མ་གི་བསྐྱེད་རིམ་འདི་ཚུ་ཡར་ལས་མར་མོ་ར་གི་ཐུགས་དམ་གནང་མི་གི་ལོ་རྒྱུས་ཨིན་པས། ད་ཨ་ནི་འདི་ཚུ་རིམ་པ་བཞིན་དུ་གནང་སྦེ་འབད་ཞིནམ་ཏེ་མོ་ར་ལོག་སྟེ་ར་བྱ་མཁར་ནང་ལུ་ལོག་ཡར་སོ་ཡི་ཟེར་ཨིན་པས་ལགས། ད་ཨ་ནི་གི་སྐབས་ལུ་ག་ཅི་ལོ་ཏེ་མོ་གིས་དེ་ལས་ད་རིམ་པ་བཞིན་དུ་དེ་ལས་མི་འདི་ཚུ་ལུ་ད་ཏེ་རྗེ་བཙུན་སྒྲོལ་མ་གི་དབང་དང་ཁྲིད་ལུང་འདི་ཚུ་ཞིབ་ཆ་སྦེ་ལས་དང་སྐལ་བ་ཡོད། རྗེ་བཙུན་སྒྲོལ་མ་ལུ་དད་པ་ཡོད། ཨ་ནི་འབད་མི་འདི་ཚུ་ལུ་དབང་དགོ་ས་དབང་ཁྲིད་དགོ་ས་ཁྲིད་ལུང་དགོ་ས་ལུང་གནང་སྟེ་གི་སྦེ་ད་ཨ་ནི་སྦེ་བསྟན་པ་འདི་ཚུ་སྤེལ་སྦེ་དེ་ལས་མོ་ར་དེ་ལས་ཏེ་བྱ་མཁར་ནང་ལུ་བཞུགས་སྦེ་ཏེ་ཨ་ནི་སྦེ་སྡོད་ཡི་ཟེར་མས། དེ་ལས་ཏེ་གཞན་མི་ཆ་ཁྱབ་སྦེ་དོ་རུང་ཧེ་མ་ག་ཨིན་པས་ར་ཏེ་རང་གི་ཆོས་ལུ་ཏེ་བརྩོན་ཏེ་གི་སྦེ་ སྡོད་ཅི་ཟེར་ཨིན་པས་ལགས། ཏེ་ཨ་ནི་གི་སྐབས་ལུ་ཏེ་གེ་སར་རྒྱལཔོ་འདི་གིས་ཏེ་མ་པ་ལོ་རྒྱུས་ཅིག་གསུངས་ཡི་ཟེར་ཨིན་པས་ལགས། ཡ་ད་ཨ་ནི་གི་རྨི་ལམ་འདི་ད་ཅི་ཡར་ལས་ར་གསུངས་གསུངསམ་ཨིན་པས་ལགས། ད་ཨ་ནི་གི་རྨི་ལམ་འདི་རྨི་ལམ་ངན་པ་ཨིན་པས། ཏེ་དེ་གི་རྟགས་མཚན་ངན་པ་ཨིན་པས། ཨིན་རུང་ར་ཏེ་དེ་འཇིག་རྟེན་གྱི་ཆོས་ཉིད་རང་བཞིན་ཨིན་པས། དེ་ག་གིས་བསྒྱུར་བཅོས་འབད་མི་ཚུགས་ཟེར། ད་དེ་འབདཝ་ད་ལུ་ད་རེས་ཨ་ནི་བཟུམ་གྱི་རྨི་ལམ་ཨ་ནི་སྦེ་བྱུང་ཡི་ལོ། དེ་གི་ལུང་བསྟན་ཨ་ནི་སྦེ་འབད་ཡི་ལོ་ཟེར་མི་འདི་མི་ག་ལུ་ཡང་སླབ་ཐབས་མི་ཆོག་ཟེར། མི་ག་ལུ་ཡང་སླབ་ནི་མི་འོང་སྨ་རེ་ཟེར། ད་ལྟོ་གསང་བཞག་དགོ་ཟེར། དེ་ལས་མི་ག་ར་རྣམ་རྟོག་ལངས། དེ་ལས་ཏེ་འབད་འབད་སྡུག་བསྔལ་མྱོང་མ་རནམ་ལས་སྡུག་བསྔལ་མྱོང་། ད་ཨ་ནི་བཟུམ་སྦེ་འབད་འོང་། སྟབས་མ་བདེཝ་མ་ཐོནམ་ལས་དོ་རུང་ཧེང་སྐལ་ར་ཐོན་ནི་ཉེན་ཁ་ཡོད་དེ་ཟེར་སྨ་རནམ་ལས། ད་ཤེས་དགོ་མི་འདི་ཚུ་གིས་ཤེས་ཏེ་ར་སྡོད་འོང་ཟེར། ཨ་ནི་སྦེ་མ་གཏོགས་ཅིག་ལུ་མི་ག་ར་གི་གདོང་ཁ་ལུ་ཏེ་གསང་དགོ་ཟེར། དེ་བཟུམ་མའི་གི་ལོ་རྒྱུས་འདི་ཨ་ཝ་ཤརཝ་ཏེ་ཤར་ནི་མི་འོང་ཟེར། ཁ་བ་ཤར་དོ་བཟུམ་སྦེ་ཡོད་ཚད་ཅིག་ལུ་སླབ་ནི་མི་འོང་ཟེར། ད་ཨ་ནི་སྦེ་དེ་ལས་ཏེ་གསང་སྟེ་གི་སྦེ་བཞགཔ་ད་ལུ་ཨིན་རུང་ར་ཏེ་ཨ་ཙི་རེ་ཨ་ཙི་རེ་ཨ་ཙི་རེ་སྦེ་འབད་ཞིནམ་ཏེ་ད་ལོ་རྒྱུས་ཨ་ནི་སྦེ་འདུག་ལོ་ཨ་ནི་སྦེ་ཟེར་མི་གི་འདི་ཏེ་དུས་ཚོད་རན་པའི་སྒང་ལས་གཅིག་གིས་གཅིག་གི་རྣམ་ཅོ་ཁ་ལུ་ཨ་ཙི་རེ་གོ་འགྱོ་སྟེ་གི་སྦེ་ཏེ་ཁ་གསལ་སྦེ་མ་གོ་མ་གཏོགས་ཅིག་ལུ་ཏེ་མི་ག་ར་གི་སེམས་ཁ་ལུ་ཨའོ་ད་ཨ་ནི་སྦེ་ཨིན་མས་ཨ་ནི་སྦེ་ཨིན་མས་ཟེར་ཏེ་ཐེ་ཚོམ་གྱི་ངང་ལུ་ད་ཨ་ནི་སྦེ་ར་ཏེ་ཡོདཔ་ཨིན་ཟེར་ཨིན་པས་ལགས། ད་ཨ་ནི་སྦེ་སྡོད་པའི་གི་བར་ན་ཀོ་ལུ་ཏེ་ཟླཝ་གཅིག་དེ་ཅིག་སོངམ་ད་ལུ་ཏེ་ཟླཝ་གཅིག་དེ་ཅིག་གི་རྒྱབ་ཁ་ལས་ད་ཨ་ཁུ་སྤྱི་དཔོན་འདི་ཁོ་རའི་གི་ཏེ་གཟིམ་ཅུང་ཨིན་མས། ཕོ་བྲང་འདི་སྨོ་ལགས། ཁྲ་ཁང་ལྷ་ཁང་རིང་མོ་ཟེར་ཨ་ནི་ནང་ལུ་ཏེ་ཨ་ཁུ་སྤྱི་དཔོན་འདི་ཨ་ནི་བཞུགསཔ་ད་ལུ་ཏེ་ཨ་ཁུ་སྤྱི་དཔོན་གྱི་བུམོ་ཅིག་ཡོདཔ་སྨོ་ལགས། ཨ་ནི་འདི་ལུ་ཏེ་ཨ་ཁུ་སྤྱི་དཔོན་གྱིས་ཉིནམ་ཅིག་འབདཝ་ད་ལུ་གསུངམ་མས་ཟེར་མས། ད་ང་བཅས་ར་གི་གཡོགཔོ་ཨ་ནི་དཔའ་རྒྱལ་གྱིས་ཡར་འབོ་ཞིནམ་ལས་ཁོ་རྒྱལཔོ་གེ་སར་གྱི་སྐུ་མདུན་ལུ་ཚར་གཅིག་བཏང་དགོ་པས་ཟེར། ད་ཁོང་བཞུགས་ས་ཐག་རིངམ་མེད་པར་སྨོ་ཤིག་ལགས། ད་ང་བཅས་ར་རྫོང་ཁག་སོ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 ་ཡོད་དོ་བཟུམ་སྦེ་དེ་ལས་ཏེ་ཨ་ཙི་ཙི་ཐག་རིང་ས་ཨིན་མས་པ། ད་ཨ་ནི་འབད་ནི་འདི་གིས་གེ་སར་གྱི་སྐུ་མདུན་ལུ་བཏང་ཞིནམ་ལས་ངེ་གི་ཞུ་བ་ཅིག་ཕུལ་ནི་ཡོད། ཨ་ནི་ཕུལ་བ་ལུ་ཁོ་བཏང་ད་ཟེར། ཏེ་ཞུ་བ་འདི་ག་དེ་སྦེ་བཏང་ནུག་ཟེར་བ་ཅིན་ཁྲ་ཕུ་འཛམ་གླིང་ལ་ཁ་ལ་མཁའ་འགྲོ་རླུང་གིས་བསྐྱོད་ལས་གདའ་ཟེར། ཁྲ་ཕུ་ཐང་ལ་མེ་ལྷུང་ལས་ཁྱུང་ཆེན་ཐུགས་རྗེས་བཟུང་བར་ཞུ་ཟེར། ད་ཨ་ནི་སྦེ་ཏེ་བརྡ་དོན་གྱི་ལོ་རྒྱུས་ཨིན་པས་ལགས། ཁྲ་ཏེ་བྱ་ཨིན་པས། ཨ་ནི་འདི་ནམ་མཁའ་ལུ་འཕུར་ཞིནམ་ལས་ཏེ་བྱ་སྒྲོ་རླུང་གིས་གཏོར་ནི་གི་ཉེན་ཁ་འདུག་ཟེར། ད་ཨ་ནི་བྱ་གནམ་ལུ་འཕུར་སྡོདཔ་ད་ལུ་བྱ་སྒྲོ་རླུང་གིས་གཏོར་ནི་ཉེན་ཁ་འདུག། ཨ་ནི་བྱ་སྒྲོ་རླུང་གིས་གཏོར་ཏེ་གི་སྦེ་བྱ་འདི་ས་ཁ་ལུ་ལྷུང་ནི་ཉེན་ཁ་འདུག། ད་ཨ་ནི་བྱ་འདི་ས་ཁར་མ་ལྷུང་མི་གི་ཐུགས་རྗེ་འདི་ཁྱུང་ཆེན་ཟེར་ཏེ་དཔེ་བཞགཔ་ཨིན་མས་ལགས། བྱ་ཁྱུང་ཁྱོད་ར་གིས་ཐུགས་རྗེས་གཟིགས་དགོ་ཟེར། བྱ་ཡི་རྒྱལ་པོ་བྱ་ཁྱུང་ལུ། ད་མདོར་བསྡུ་བ་ཅིན་ང་ད་ཤི་ནི་གི་ཤིཝ་ད་ལུ་འཁོར་བ་མ་འཁྱམས། ཨ་ནི་བཟུམ་གྱི་ཐུགས་རྗེ་འདི་གེ་སར་རྒྱལཔོ་ཁྱོད་ར་གིས་གཟིགས་དགོ་ཟེར་གྱི་ལོ་རྒྱུས་ཨིན་པས་ལགས། གཞན་གྱིས་ཧ་མ་གོ་བས། ཡི་གུ་འདི་ཚུ་ག་སྦེ་སྦེ་བྲིས་བཏང་དོ་མས། ཨ་ནི་འདི་ཏེ་གེ་སར་རྒྱལ་པོའི་གི་སྐུ་མདུན་ལུ་ཞུ་ད་ཟེར། དེ་ལས་མངམ་ག་ནི་ཞུ་དགོཔ་མེད་ཟེར། ཨ་ནི་སྦེ་གསུངས་ཡི་ཟེར་མས། དེ་ལས་ཏེ་སྤྱི་དཔོན་གྱི་བུམོ་ལྷ་སྒྲོན་ད་ཨ་ནི་གིས་མོ་ཡང་མནོ་བསམ་བཏང་ཡི་ཟེར་མས། ཝའི་ད་ང་རའི་གི་ཨ་པ་འདི་ལོ་རྒས་གཅིག་གི་ཁ་ཐུག་ལས་དེ་ལས་གཅིག་གི་ཁ་ཐུག་ལས་ཏེ་མདང་ཕྱི་རུ་གི་ངེའི་གཉིད་ལམ་འདི་ཏེ་ལེགས་ཤོམ་ཅིག་སྦེ་མ་མཐོང་ང་ཡང་། ད་ཨ་ནི་འབདཝ་ད་ལུ་ད་ངེ་གི་ཨ་པ་འདི་གཤགས་ནི་བཟུམ་ཅིག་འདུག། ཐག་ཆོད་ར་ཆོད་པས་ཟེར། ད་ག་དེ་སྦེ་ཨིན་རུང་ར་ཏེ་ག་ར་མི་རྟག་པའི་གི་རང་བཞིན་ར་ཨིན་མས། ད་ཨིན་རུང་ར་ཏེ་ག་དེ་སྦེ་དྲག་ག་ཟེར་ག་དེ་སྦེ་དྲག་ག་ཟེར། ཏེ་དང་པ་ར་དེ་ལས་རྨི་ལམ་ལུ་ཡང་ཨ་ནི་སྦེ་མནོ་བསམ་བཏང་། ཁོ་ར་གིས་གསུངས་མི་གི་གསུང་གེ་སར་རྒྱལ་པོ་ལུ་ཕུལ་མི་གི་ཞུ་བ་འདི་ལུ་གོ་བ་ལེན་མནོ་བསམ་བཏང་ས་ཅི་རུང་ར་ཏེ་དེ་སྦེ་ཨིན་མས་ཟེར་མནོ་བསམ་བཏང་སྦེ་ཏེ་གཡོགཔོ་དཔའ་རྒྱལ་ཟེར་མི་འདི་ཡར་འབོ་སྦེ་ཡ་ད་འབདན་ཁྱོད་ཚར་གཉིས་བཏོན། ཕོ་བྲང་བསམ་འགྲུབ་སྟག་རྩེ་ལུ་སོང་ཞིནམ་ལས་གླིང་གེ་སར་རྒྱལ་པོའི་སྐུ་མདུན་ལུ་ད་ཨ་ནི་གི་ཞུ་བ་འདི་མ་འཁྲུལ་འཁྲུལ་སྦེ་ཕུལ་སྨ་རེ་ཟེར། ཨ་ནི་སྦེ་གསུངམ་ད་ལུ་ཏེ་ཁོ་གིས་ཁོ་རའི་གི་རྟ་རྐྱང་ཕྱུག་ལྷ་རྫས་ཟེར་མི་འདི་ལུ་ཞོན་སྦེ་འབད་ཞིནམ་སོང་ཡི་ཟེར་མས། ད་དེ་ལས་ཁོ་ཡང་རིམ་པ་བཞིན་དུ་སྦེ་དེ་ལས་ཏེ་ཨ་ཁུ་སྤྱི་དཔོན་གྱིས་བཏང་བཏངམ་ཨིན་ཟེར་ནི་འདི་གིས་གེ་སར་རྒྱལ་པོའི་སྐུ་མདུན་ཚུན་ཚོད་ར་ཏེ་ཐལ་ཡི་ཟེར་མས། ད་ཨ་ནི་ཐལ་སྦེ་གེ་སར་རྒྱལ་པོ་ལུ་དེ་ལས་ཏེ་ཞུ་བ་འདི་ཏེ་དེ་སྦེ་ཕུལ། འབདཝ་ད་ལུ་ཡི་གུ་ཅིག་ཡོད་དོ་མས། ཨ་ནི་ཕུལཝ་ད་ལུ་རྒྱལཔོ་འདི་གིས་གཟིགས་སྦེ་ཡ་ཁྱོད་ར་ད་རིས་ར་ལོག་སྟེ་གི་སྦེ་ཕར་སོང་སྨ་རེ་ཟེར། ང་གི་ཞུ་བ་འདི་གླིང་རྒྱལ་པོའི་གི་ཕྱག་ལུ་ཕུལ་ད་ཡི་ཟེར། ང་ནངས་པ་དྲོ་པ་ཐོན་འོང་ཟེར་ཨ་ནི་སྦེ་ཨ་ཁུ་སྤྱི་དཔོན་ལུ་ཞུ་ཤིག་ཟེར། དེ་ལས་ཨ་ནི་སྦེ་གསུངས་སྦེ་ཞིནམ་ཏེ་དར་ཅིག་ལུ་ཏེ་བདུད་ཕུད་བཏབ་སྦེ་དར་ལྗང་བདུད་ཟེར་ང་བཅས་ཤེས་རིམ་དུ་ལུ་གཡུ་སྒོ་དམ་ལུ་ཡོདཔ་སྨོ་ལགས། ཨ་ནི་འདི་བདུད་ཕུད་རྐྱབ་སྦེ་འབད་ཞིནམ་ཏེ་བདུད་ཕུད་བདུན་བཏབ་སྦེ་དེ་ལུ་དེ་ལས་ཆང་འབྲུ་ཅིག་གནང་། དེ་ལས་དེ་འབད་ཞིནམ་གསེར་གྱི་ཏེ་དང་ཕུ་ཚུ་གི་གསེར་ཊམ་ཟེར་ནི་མས། ཨ་ནི་གསུམ་སྦེ་གནང་སྦེ་འབད་ཞིནམ་ཁྱོད་ཨ་ནི་འབག་སྦེ་ཕར་སོང་སྨ་རེ་ཟེར་བཏང་ཡི་ཟེར་སླབ་མས། དེ་ལས་ཁོ་ཡང་ཏེ་ལོག་སྟེ་གི་སྦེ་དེ་ལས་གེ་སར་རྒྱལ་པོའི་གི་སྐུ་མདུན་བཅར་བའི་ལོ་རྒྱུས། དེ་ལས་ཞུ་བ་འདི་ཚུ་ཕུལ་བའི་ལོ་རྒྱུས་འདི་ཚུ་གེ་སར་རྒྱལཔོ་ནངས་པ་བྱོན་ནི་གི་ལོ་རྒྱུས་འདི་ཚུ་ག་ར་དེ་ལས་འདི་ཨ་ནི་སྤྱི་དཔོན་གྱི་བུམོ་ལྷ་སྒྲོན་ལུ་དེ་སྦེ་ཞུ་ཡི་ཟེར་ཨིན་པས་ལགས། ད་དེ་ལས་འདི་སྤྱི་དཔོན་གྱི་བུམོ་ལྷ་སྒྲོན་གྱིས་དེ་ལས་མོ་གི་མགོ་འདྲེན་གྱི་ཐོག་ལུ་སྦེ་འབད་ཞིནམ་ད་དེ་ལས་འདི་བློན་པོ་འདི་ད་གཉེར་གསེར་འབུམ་ཟེར་འདུག་པ། གཉེར་འབུམ་ཟེར། བློན་པོ་དང་སྤྱི་དཔོན་ཁོ་རའི་འོག་ལུ་ཡོད་མི་གི་ཨ་ནི་འདི་ཚུ་ལུ་བཀའ་གནང་། འདི་ཚུ་གིས་སྦེ་མགོ་འདྲེན་གྱི་ཐོག་ལུ་སྦེ་ད་དེ་ལས་འདི་ གེ་སར་བྱོན་ནི་འབདཝ་ད་ལུ་ཕྱག་དར་རྐྱབ་པའི་ལོ་རྒྱུས་མས། ལྷག་པར་དུ་ལྷ་ཁང་ཡོད་དོ་མས། ལྷ་ཁང་ཐོག་གསུམ་འབད་མི་ཅིག། ཨ་ནི་ལྷ་ཁང་ཐོག་ལྟེ་བ་བར་གསུམ་ག་ར་ཕྱག་དར་མ་བཏུབ་བཏུབ་སྦེ་རྐྱབ། མཆོདཔ་འདི་ཚུ་མ་བཏུབ་བཏུབ་སྦེ་བཤམས་སྦེ་འབད་ཞིནམ་ད་ཨ་ནི་སྦེ་བཅའ་སྟེ་ཚུད་ཅི་ཟེར་མས། དེ་ཟེར་ར། དེ་ལས་དེ་གི་ནངས་པ་དེ་ལས་རྒྱལཔོ་གེ་སར་དྲོ་པ་ཧ་ས་བཞེངས་སྦེ་འབད་ཞིནམ་དེ་ལས་དེ་ཁོ་ར་གི་ལྟ་བུ་ནངས་པ་མཆོད་ཁང་ནང་བཞུགས་མི་གི་མཆོད་གནས་སྦེ་ཡོད་མི་གི་བླམ་དགའ་རབ་བརྟན་ཟེར་མི་གིས་གཙོས་པའི་གི་གླིང་གི་བླམ་པ་13ཟེར་འདུག་པ། ཨ་ནི་འདི་ཚུ་བཅས་པ་སྦེ་དེ་ལས་དེ་ཨ་ཁུ་སྤྱི་དཔོན་གྱི་དེ་ལས་ཕོ་བྲང་གི་ནང་ན་ལུ་བྱོན་ཡི་ཟེར་ཨིན་པས་ལགས། ཕར་བྱོནམ་ད་ལུ་ཏེ་ཕི་ནཱ་ཡོད་མི་འདི་ཚུ་གིས་དེ་ལས་དེ་བསུ་བ་སེར་སྒྲ་རོལ་མོའི་གི་བྱེ་བྲག་བསམ་གྱིས་མི་ཁྱབ་པའི་གི་ཐོག་ལས་སྦེ་གདན་དྲངས་ཏེ་གི་སྦེ་ཏེ་ཨ་ནི་ལྷ་ཁང་འདི་ནང་ལུ་བྱོན་ཡི་ཟེར་མས། ཏེ་སྤྱི་དཔོན་འདི་ཨ་ནཱ་བཞུགས་དོ་མས། ད་དེ་ལས་དེ་ཨ་ནཱ་ལས་ཏེ་ཕོ་བྲང་ལྷོ་ཕྱོགས་ཀྱི་ཕྱོགས་ཤར་ཆེན་པདྨ་ཡར་འཁྱིལ་ཟེར་མི་འདི་ནང་ལུ་སྤྱི་དཔོན་འདི་ཨ་ནཱ་བཞུགས་ནུག་ཟེར་ཨིན་པས་ལགས། ད་ཨ་ནི་ནང་ལུ་དེ་ལས་དེ་རྒྱལཔོ་གེ་སར་གཙོས་པའི་གི་གླིང་གི་བླ་མ་དང་འདི་ཚུ་གིས་ཏེ་ད་རེས་ད་རེས་དེ་ལས་དེ་སྤྱི་དཔོན་གྱི་སྐུ་མདུན་ལུ་ཕུལ་ཡི་ཟེར་མས། མཇལ་དར་སྦེ། དེ་ལས་གསེར་གྱི་དུང་རྩེ་དང་བཅས་པ་སྦེ་ཕུལ་ཆ་ཨིན་མས། ད་ཨ་ནི་གཟིམ་ཆུང་བདེ་ལེགས་ཀུན་མཛེས་ཟེར་སླབ་མས། ཨ་ནི་ནང་ལུ་ཨ་ཁུ་སྤྱི་དཔོན་གྱི་སྐུ་མདུན་ལུ་ཕུལ་སྦེ་ཏེ་ལོ་རྒྱུས་འདི་ཚུ་དྲིས། ད་ཨ་ནི་སྦེ་ཞུ་བའི་སྐབས་ལུ་ཏེ་ཨ་ཁུ་སྤྱི་དཔོན་གྱིས་དེ་སྦེ་གསུངམ་ཨིན་མས་ཟེར་སླབ་མས། ཡ་ད་ང་ལོ་རྒས་ནི་འདི་གིས་ལོ་རྒས་སོང་ནི་འདི་གིས་རྒྱལཔོ་གེ་སར་ཁྱེད་ཆ་ཁྱབ་གེ་སར་དང་གླིང་གི་བླམ་འདི་ཚུ་ནཱ་བྱོན་རུང་ད་ང་མར་སྒོ་ཡི་ཕྱི་ཁར་ཐོན་ཏེ་གི་སྦེ་ཁྱེད་ཆ་ཁྱབ་ཀྱིས་ཕྱི་ཁར་ལེན་ཆིབས་ཁ་ལེན་ཏེ་ཕྱག་དབང་བཅར་བར་འོང་མ་ཚུགས་ཟེར། ད་ང་སྒོ་ཡི་ཕྱི་ཁར་ཐོན་མ་ཚུགས་ཟེར། ད་ཨིན་རུང་ར་ཁྱེད་ཆ་ཁྱབ་རྒྱལཔོ་གེ་སར་ཁྱེད་ཀྱི་ཁྱོད་དང་བླམ་འདི་ཚུ་ཏེ་ང་འབད་ས་ལུ་བྱོན་ནི་འདི་གིས་གནམ་མེད་ས་མེད་ཡ་མཚན་ཆེ་ཡི། སེམས་དགའ་ཡི། ཧ་ལས་པའི་ཡིད་ཆེས་པའི་ཟེར་ལོ་རྒྱུས་མས། སེམས་དགའ་ཡི་ལོ་རྒྱུས་མས་ད་ཨ་ནི་ཚུ། ད་ཨ་ནི་སྦེ་འབད་ཞིནམ་ཏེ་ཕྱག་ཐལ་མོ་སྦྱར་སྦེ་ཏེ་ཕྱག་ཁོ་རའི་གི་སྙིང་ཁ་ལུ་ཐལ་མོ་སྦྱར་སྦེ་ཏེ་ཨ་ནི་སྦེ་དེ་ལུ་བཞུགསཔ་ཨིན་པས་ཟེར་ཨིན་པས་ལགས། སྤྱི་དཔོན་འདི་ལོ་ན་རྒས་ཏེ་ཡར་ལོང་ནི་ལུ་ལཱ་ཁག་ཨིན་དོ་མས་ཏེ། དེ་ལས་དེ་ནང་ལུ་ཏེ་ད་ལོ་རྒྱུས་ཨ་ཙི་རེ་ཕར་ཚུར་སླབ་སྦེ་འབད་ཞིནམ་དེ་ལས་ཨ་ཙི་ཙི་དེ་ལས་ཏེ་ཕྱག་ཤུབས་མི་གི་ཡར་མར་སྦེ་འཁྱིད་འབད་ཞིནམ་དེ་ལས་ཕར་གཟིམ་ཅུང་གི་ལྷོ་གི་ཁ་ཐུག་ལུ་ད་ཨ་ནཱ་ལུ་བྱོན་ཡི་ཟེར་མས། ཨ་ནཱ་བཞུགས་ཅི་ཟེར་མས། ད་དེ་ལས་ཏེ་ནི་གི་ནངས་པ་གེ་སར་འདི་ཨ་ཕ་ནཱ་བཞུགས་མས། ཏེ་ནི་གི་ནངས་པ་དོ་རུང་དེ་ལས་རྒྱལཔོ་འདི་གིས་གེ་སར་རྒྱལཔོ་གེ་སར་གྱིས་ཁོ་ར་ཕར་ལས་སྦེ་དེ་ལས་ཨ་ཁུ་སྤྱི་དཔོན་གྱི་ཁོ་རའི་གི་བཞུགས་སའི་གི་ཏེ་གཟིམ་ཁང་ནང་ལུ་བྱོན་སྦེ་འབད་ཞིནམ་དེ་ལས་ཏེ་ཨ་ཁུ་སྤྱི་དཔོན་ལུ་ཏེ་གསུངས་པའི་ལོ་རྒྱུས་འདི་ཚུ་དེ་ལས་ཏེ་ཞུ་ཞུཝ་མས། ད་ཁོང་ར་གིས་ཤེས་ནི་འདི་གིས་ད་ཁོང་འདི་བསྟན་པའི་ནི་འདི་གིས་ཚེས་8ལུ་དེ་ལས་ཏེ་སྤྱི་དཔོན་ཏེ་ཞིང་ཁམས་ལུ་བྱོན་ཏེ་ཨིན་དོ་མས། ཨ་ནི་གི་ལོ་རྒྱུས་འདི་ཚུ་ཏེ་ཁོང་ལུ་ཚེ་ལུ་རང་དབང་ཐོབ་མི་ཨིན་པས། ཏེ་ཁོང་ར་ཤེས་ནི་འདི་གིས་ཨ་ནི་འདི་ཚུ་ཏེ་འདི་ཕར་ཚུར་ལོ་རྒྱུས་སླབ་སྦེ་ད་ཨ་ནི་སྦེ་འབད་བའི་སྐབས་ལུ་ཏེ་ཨ་ཁུ་སྤྱི་དཔོན་གྱིས་དེ་ལས་གསུངས་ཡི་ཟེར་ཨིན་པས་ལགས། ད་ང་ཚེས་8ལུ་སྟེང་དེ་ར་ཤར་ནི་མས། ཞིང་ཁམས་ལུ་བྱོན་ནི་ཨིན་པས། ད་ཨ་ནི་འབདཝ་ད་ལུ་གླིང་གི་དཔའ་བརྟུལ་དྲག་ཤོས་ཏེ་གླིང་གི་དཔའ་བརྟུལ་མཐོ་ཤོས་འདི་ཚུ་ད་ཡོད་ཚད་ཅིག་ག་དེ་འོང་ནི། ཨ་ནི་འདི་ཚུ་ག་ར་ངེ་གི་ཕོ་བྲང་ནང་ལུ་ཚར་གཅིག་ཏེ་འཛོམས་གནང་ཟེར། ད་ཨ་ནི་ནང་ལུ་ད་ང་གཤིན་པོ་དང་གསོན་པོ་གཉིས་ཀྱི་ཁ་ཅིག་གི་ཁ་ཆེམས་ཅིག་བཞག་ནི་ཡོད་ཟེར། ང་ཤི་མི་གི་ཕ་རྒས་པའི་གི་ཁ་ཆེམས་ཅིག་ད་གླིང་གི་དཔའ་བརྟུལ་དྲག་དྲགམ་འདི་ཚུ་ལུ་གླིང་གི་དཔའ་བརྟུལ་སྦོམ་ཤོས་འདི་ཚུ་ལུ་ད་ཨ་ནི་སྦེ་བཞག་ནི་ཡོད་ཟེར་གསུངམ་ད་ལུ་ཞུཝ་ད་ལུ་ད་རྒྱལཔོ་གེ་སར་འདི་གིས་ཡུན་ཐུང་ལས་ར་དེ་ལས་ཏེ་དེ་ནང་འཛོམས་དགོ་མི་གི་གླིང་གི་དཔའ་བརྟུལ་རྫོང་ཁག་སོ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 ་ནང་ཡོད་མི་འདི་ཚུ་ལུ་མི་དགོ་ས་མི་བཏང་ཡི་གུ་བཏང་དགོ་ས་ཡི་གུ་བཏང་སྟེ་གི་སྦེ་ད་ཨ་ནི་སྦེ་ལོ་རྒྱུས་གསུངམ་ད་ལུ་དེ་ལས་ཏེ་ད་ཨ་ནི་སྦེ་བཏང་ཡི་ཟེར་མས། དེ་ལས་ཏེ་དེ་ཚེ་གི་ཉིནམ་ལས་འགོ་བཙུགས་ཏེ་སྦེ་གླིང་གི་བླ་མ་དང་དེ་ལས་ཏེ་དཔོན་སློབ་20ཨ་ནི་རྩ་གྲངས་ཅིག་གིས་སྦེ་ཨ་ཁུ་སྤྱི་དཔོན་གྱི་གཟིམ་ཅུང་གི་ནང་ན་ལྷ་ཁང་ཡོད་མི་དེ་གི་ནང་ལུ་པདྨ་འོད་འབར་གྱི་དཀྱིལ་འཁོར་སྒྲུབ་ཞིནམ་ལས་དེ་ལས་ཏེ་ཚོགས་དང་གཏོར་མ་འདི་ཚུ་ཕུལ། ཚོགས་འཁོར་འདི་ཚུ་བསྐོར། ཆོས་འཁོར་འདི་ཚུ་བཏང་མི་གི་ལོ་རྒྱུས་མས། ད་ཨ་ནི་སྦེ་འགོ་བཙུགས་ཅི་ཟེར་ཨིན་པས། དེ་ལས་ཨ་ནི་སྦེ་སྡོད་དོ་ནང་ལས་རིམ་པ་བཞིན་དུ་ཏེ་གླིང་གི་རྫོང་དགོ་མི་འདི་ཚུ་ག་ར་འཛོམས་ད་ལུ་ཏེ་ག་ར་གིས་རང་རང་སོ་སོ་གི་ཐོབ་ཐང་དང་བསྟུན་ནོར་རྫས་དང་བསྟུན་ཏེ་སྦེ་གི་ཨ་ཁུ་སྤྱི་དཔོན་ལུ་ཏེ་སྐུ་མདུན་ལུ་ཏེ་ང་བཅས་འབད་བ་ཅིན་ཕྱག་དབང་བཅར་འོངམ་ད་ལུ་ཆང་ཅིག་བཟུམ་ཅིག་ཨིན་པས། ཨ་ནི་འདི་ཚུ་རིམ་པ་བཞིན་དུ་ཕུལ་སྦེ་འབད་ཞིནམ་ཏེ་ལོ་རྒྱུས་འདི་ཚུ་ཞུ་སྦེ་འབདཝ་ད་ལུ་དེ་ལས་སྤྱི་དཔོན་གྱིས་གསུངས་ཡི་ཟེར་མས། ཡ་ད་ང་གཟུགས་མ་བདེཝ་ཟེར་སླབ་རུང་གཞན་ཐེབས་ག་ནི་མེད། མགུ་ཏོ་ཨ་ཙི་ཅིག་ཏེ་མ་བདེ་ཟེར་ཨ་ནེམ་ཅིག་ར་ཨིན། ད་ཏེ་གཞན་ག་ནི་མེད། ད་ང་ལོ་རྒས་ཏེ་གི་སྦེ་དཔེར་ན་ དཀར་མེ་སྣུམ་འདི་རྫོགས་པའི་སྒང་ལས་དཀར་མེ་གི་མར་ཁུ་འདི་རྫོགས་པའི་སྒང་ལས་དཀར་མེ་འདི་གཤགས་དོ་བཟུམ་སྦེ་ཏེ་ང་ཡང་ཚེ་གི་ར་དུས་ལོ་ར་རྒས་ཏེ་གི་སྦེ་ད་ཨ་ནེམ་ཅིག་ཁ་ལས་ཏེ་འགྱོ་བ་ཅིན་དགའ་ཟེར། ད་ཨ་ནི་སྦེ་ལོ་རྒྱུས་འདི་ཚུ་གསུངམ་ཨིན་པས་ཟེར་སླབ་མས་ལགས། དེ་ལས་དེ་ཚེ་ནུབ་མོ་དེ་ལས་ཏེ་ཨ་ནི་དཔའ་བརྟུལ་ཆ་ཁྱབ་སྦེ་དོ་རུང་ཕྱོགས་བྱང་གི་ཁ་ཐུག་ལུ་གཡུང་དྲུང་གི་ཚོམས་ཆེན་ཟེར་མི་འདི་ནང་ལུ་ཏེ་ཨ་ནི་མགྱོནམ་བཞུགས་སའི་གི་མགྱོན་ཁྱིམ་ཨ་ནི་ཨིན་དོ་མས། ཁོ་ཡང་དཔོན་འབད་ནི་འདི་གིས་ད་ཨ་ནི་ནང་ལུ་ཕར་ལུ་རང་རང་སོ་སོ་གི་ཐོབ་ཐང་དང་བསྟུན་ཏེ་གི་སྦེ་ཏེ་མགྱོན་ཁྱིམ་འདི་ཚུ་ནང་ལུ་ཕར་ལུ་བཞུགས་ཡོད་ཟེར་ཨིན་པས་ལགས། ད་དེ་ལས་ཏེ་ཨ་ནི་གི་ནངས་པ་ཏེ་ག་ར་གཅིག་ཁར་འཛོམས་སྦེ་ཏེ་བཞུགས་ས་སི་གི་ས་གོ་ནང་ལུ་དེ་ལས་ཏེ་གཞིས་ཁང་ནང་ལུ་བྱོན་མས། གསོལ་ཚོགས་ཁང་ནང་ལུ་ཨ་ནི་ནང་བྱོན་ཏེ་གི་སྦེ་ཏེ་ཇ་དང་ཆང་བཟའ་ནི་དང་འཐུང་ནི་འདི་ཚུ་ག་ར་མ་བཏུབ་བཏུབ་སྦེ་དེ་ལས་ཏེ་བཞེས་ཚར་ཡི། འབད་ཞིནམ་ལས་རྒྱལཔོ་གེ་སར་གྱིས་གཙོས་པའི་གི་གླིང་གི་དཔའ་བརྟུལ་འདི་ཚུ་ག་ར་དོ་རུང་ཨ་ཁུ་སྤྱི་དཔོན་གྱི་དེ་ལས་ཏེ་སྐུ་མདུན་ད་ཨ་ནི་སྦེ་བཅར་སྦེ་ཏེ་སྡོདཔ་ད་ལུ་ཏེ་ཨ་ཁུ་སྤྱི་དཔོན་གྱི་ཁོ་གི་སྲས་ངོ་མ་འདི་མེན་སྨོ་ལགས། ད་ཚ་བོ་བཟུམ་ཅིག་ཨིན་དོ་མས། དོ་རུང་ལྷ་གི་བུམོ་ཟེར་མི་ཅིག་འདུག། ད་ཨ་ནི་གིས་དེ་ལས་ཏེ་དར་ཅིག་དང་རིན་པོ་ཆེ་གི་རིགས་དེ་ལས་ཏེ་འབུལ་བ་དགུ་ཚན་ཅིག་ད་ཨ་ནི་སྦེ་སྤྱི་དཔོན་གྱི་སྐུ་མདུན་ཕུལ་སྦེ་ད་ཡ་ཨ་ཁུ་ཟེར། ཏེ་ཁོ་གི་ཚ་བོ་ར་ཨིན་དོ་མས། ད་ཨ་ནི་ཁྱོད་ར་ཡིད་བཞིན་ནོར་བུ་ཁྱོད་ད་ལོ་དགུང་ལོ་བགྲེས་ཨ་ནི་སྦེ་ཨིན་པས་ཟེར། ད་དེ་གི་ཁར་ལུ་ད་ད་རིས་ཨ་ཙི་ཙི་སྙུང་གཞི་ཅིག་ཐེབས་སྦེ་ད་འོངམ་ད་ལུ་ད་ཁྱོད་འཇིག་རྟེན་ནང་ལུ་མི་བཞུགས་ནི་བཟུམ་ཅིག་འདུག་ཟེར། དགོངས་པ་ཆོས་ཀྱི་དབྱིངས་སུ་གཤེགས་ནི་བཟུམ་ཅིག་འདུག། ད་ཁྱོད་གཤགས་ནི་བཟུམ་ཅིག་འདུག། དེ་སྟེང་དེ་ར་ཨིན་པས། དེ་ལས་དེ་ར་མ་ཚད་ཁྱོད་ར་གཤགས་ནི་གི་དག་པའི་ཞིང་ལུ་བྱོན་ནི་གི་གྲ་སྒྲིག་ཨིན་དོ་མས་ཟེར། ད་ཁྱོད་དེ་སྦེ་དག་པའི་ཞིང་ལུ་མ་བྱོན་མ་གཤགས་ཅིག་གི་ཧེ་མ་ལུ་ཧེ་མ་ཡང་ཁྱོད་ཀྱི་བསླབ་བྱ་ཞལ་བཀོད་དང་བསྟུན་ཏེ་གི་སྦེ་ཕྱག་ལཱ་གནངམ་ད་ལུ་གླིང་གི་བསྟན་པ་འདི་ཕྱིའི་དགྲ་བྱང་ཆེ་ལས་ཁ་གནོན་མཛད། ནང་ན་ལུ་གོངམ་དང་འོགམ་གྱི་བར་ན་ཀོ་ལུ་དེ་ལས་ཏེ་གུས་ཞབས་དང་བརྩེ་གདུང་བརྩི་མཐོང་གི་ཐོག་ལས་སྦེ་བསྟན་པ་འདི་བསྐྱངས་ཏེ་གི་སྦེ་ཨ་ནི་སྦེ་ཡུན་རིངམོ་སྦེ་སྡོད་ཅི་ཟེར། གླིང་གི་ཆོས་སྲིད་ཀྱི་བསྟན་པ་འདི་ད་ནཱ་ལས་ཕར་ད་འདི་ཁྱོད་ར་མེད་པའི་ཤུལ་ལུ་ག་དེ་སྦེ་འབད་དགོཔ་ཨིན་ན། ད་ཨ་ནི་གི་ལོ་རྒྱུས་འདི་ཚུ་ཏེ་ཚར་གཅིག་ཁ་གསལ་སྦེ་ཏེ་གསུང་ནི་ཡོད་པ་ཅིན་གསུང་ད་ཟེར། ད་ཨ་ནི་སྦེ་ཞུཝ་ད་ལུ་ད་ཨ་ཁུ་སྤྱི་དཔོན་གྱིས་གསུངམ་ཨིན་པས་ཟེར་སླབ་མས། ཡ་ངེ་གི་ཚ་བོ་ལྷ་གི་བུམོ་ལུ་ཁྱོད་ཟེར་སླབ་མས་ལགས། ད་ཁྱོད་ཀྱིས་གསུང་དོ་ཁྱོད་ཀྱིས་སླབ་མི་འདི་ལུ་དགག་པ་མེད་ཟེར། ཁྱོད་ཀྱིས་སླབ་མི་འདི་ལུ་འཁྲུལ་པ་མེད་ཟེར། ཏན་ཏན་ར་ཨིན། ཁྱོད་ཀྱིས་སླབ་མི་ལོ་རྒྱུས་འདི་ལུ་འཛོལ་བ་ག་ནི་ཡང་མེད་ཟེར། ད་ང་ར་གཤིན་གསོན་གྱི་ཁ་ཆེམས་ཅིག་བཞག་ནི་སྦེ་སྡོད་སྡོདཔ་ཨིན། ད་དེ་འབད་ནི་འདི་གིས་ད་རེས་རྒྱལཔོ་གེ་སར་ཁྱོད་ཀྱིས་གཙོས་པའི་གི་ག་ར་ནཱ་འཛོམས་འདུག། ད་ཨ་ནི་འཛོམས་མི་ཆ་ཁྱབ་ད་ནཱ་ཉན་ཤིག་ཟེར་མས། ནཱ་གསན་ད་ཟེར། ང་ཨ་ཁུ་གི་སྙིང་གཏམ་ཚིག་གསུམ་དེ་བཤད་ནི་ཡོད་ཟེར་སྦེ་གསུངས་ཞིནམ་ད་ཨ་ནི་ནང་ལུ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཨ་ནཱ་བཞག་གེ་སྨོ་ཤིག་ལགས། ད་ཨ་ནི་ཨ་ཁུ་སྤྱི་དཔོན་གྱིས་ཏེ་གཤགས་རནམ་ད་གི་དེ་ལས་བསླབ་བྱ་བཟུམ་ཅིག་ཞལ་ཆེམས་བཟུམ་ཅིག་དེ་ཨིན་པས་ལགས། ད་ཨ་ནི་གི་གླུ་ཅིག་བཏང་ཡི་ཟེར་ཨིན་པས། ད་རེས་ཨ་ནཱ་བཞག་ད་གེ་ལགས། ལགས་སོ། བཀའ་དྲིན་ཆེ་ལགས།